ཏེ་བི་རི་ཊིཤ་གཞུང་གིས་འབད་ནི་གི་དོན་ཚན་ཚུ་ཏེ་ཚུད་ཡོདཔ་མ་ཚད་འབྲུག་གི་རྒྱ་གཞིས་ཚུ་གི་ས་ཁྲལ་ཏེ་ཧེ་མ་དབྱིན་གཞུང་ལས་ལོ་ལྟར་བཞིན་དུ་ཏེ་འབྲུག་གཞུང་ལུ་དངུལ་ཀྲམ་སྟོང་ཕྲག་50་རེ་ཏེ་སྤྲོད་སྲོལ་ཡོད་མི་དེ་ཡང་ཏེ་འབུམ་གཅིག་ལུ་ཏེ་ཡར་སེང་འབད་ཚུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི་ཨིན་ལགས། लोका सर, उनका बूम माइक मिल गया, तो बोलो क्या? ལགས་སོ། ད་ད་ལྟོ་གི་ཏེ་མཐོང་སྣང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ཏེ་ན་རེནྡྲ་མོ་དི་ཏེ་བྱོན་གནང་ནི་གི་དོན་ལུ་ཏེ་ང་བཅས་ར་གི་ནཱ་འབྲུག་གི་དམག་སྡེ་གི་ཁ་ཐུག་ལས་དེ་བཟུམ་སྦེ་ར་ཏེ་ཆོས་ཐོག་གི་དཔོན་ཁག་འདི་ཚུ་ཡང་ཏེ་ཕེབས་བསུ་ཞུ་ནི་གི་དོན་ལུ་ཏེ་ད་རིས་ཀྱི་ཏེ་ད་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཏེ་སྒུག་སྟེ་བཞུགས་པའི་གི་ཏེ་མཐོང་སྣང་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་གི་ཏེ་མཐོང་སྣང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་བློན་ཆེན་ཏེ་ན་རེནྡྲ་མོ་དི་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཕེབས་བསུ་ཞུ་ནི་གི་དོན་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་བློན་ཆེན་ཏེ་མི་རྗེ་ཚེ་རིང་སྟོབས་རྒྱས་ཀྱིས་གཙོས་པའི་གི་ཏེ་བློན་པོ་དེ་བཟུམ་སྦེ་ར་ཏེ་འབྲེལ་ཡོད་ཆེ་མཐོ་གི་དཔོན་ཁག་འདི་ཚུ་ཏེ་ད་རེས་ཀྱི་ཏེ་ཕེབས་བསུ་ཞུ་ས་གི་ས་གོ་ཏེ་རྒྱལ་སྤྱིའི་སྤ་རོ་གནམ་གྲུ་ཐང་གི་ས་གོ་ནང་ལུ་ཏེ་ད་སྒུག་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས།